ད་དུས་ཅི་དུས་གསུམ་འཛོམས་པའི་གི་ག་ནི་བ་རྩ་ཆེ་བའི་གི་དུས་ཆེན་འདི་ཁར་ལུ་ནཱ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ཏེ་རྟེན་འབྲེལ་བརྩི་སྲུང་ཞུ་ཚུགས་འདི་གིས་ང་ར་གནམ་མེད་ས་མེད་བསམ་རྫོགས་ཅི་ལགས། ད་དུས་ཅི་གི་རྒྱལ་ཡོངས་དུས་ཆེན་113་ནང་རྟེན་འབྲེལ་བརྩི་སྲུང་ཞུ་ས་ལུ་ཏེ་དང་པ་ར་ཨོ་རྒྱན་གུ་རུ་རིན་པོ་ཆེ་ལུ་སྨོན་ལམ་ལགས། ངག་དབང་རྣམ་རྒྱལ་ལུ་གུས་བཏུད། ཡབ་རྗེ་དམ་པ་འབྲུག་རྒྱལ་བཞི་པ་ལུ་བཀའ་དྲིན་དགའ་ཚོར་དང་གཅིག་ཁར་རྫོང་ཁག་21གི་མི་སེར་ཡོངས་ལུ་ང་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་གྱི་བཀྲ་ཤིས་བདེ་ལེགས་ཡོད་ལགས། ད་དུས་ཅི་ལོ་འདི་རང་གི་མི་ཚེ་འདི་ནང་ལུ་དུས་ནམ་ཡང་མ་མཐོང་མི་གི་ཉེན་ཚབས་སྦོམ་ཅིག་ཐོན་ཏེ་ལགས། ཀོ་ཝིཌ་19ཟེར་ནད་ཡམས་མས་ལགས། ཏེ་ད་དེ་བཟུམ་མའི་གི་ཏེ་ནད་གཞི་འདི་ཧང་སྟོང་མ་སྦེ་ཐོན། ནད་གཞི་འདི་གི་སྐོར་ལས་འགོ་བཙུགསཔ་ད་འདི་ཆེམ་ཅིག་ག་གིས་ལེགས་ཤོམ་སྦེ་མི་ཤེས་པས་ལགས། ཏེ་ནད་གཞི་སྡུག་དྲགས་ལགས། འབུ་འཇམ་མས་ལགས། ཏེ་མི་ལུ་ན་ཚ་བསྐྱལ། འཛམ་གླིང་ནང་ག་ཅི་མཐོང་ཡི་ཟེར་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ནད་གཞི་འདི་ཐམ་ཐད་ཁར་ལས་ཕར་འཕེལ་ཏེ་སྦེ་འགྱོ། སྨན་ཁང་ནང་ལུ་ནདཔ་རྩ་མ་ཚང་། དྲུང་འཚོ་མ་ལང་། སྨན་རྫོགས། ཏེ་རྒྱལ་ཁབ་ཡུན་རིང་ཡུན་ཚུན་ཅིག་ད་དགའ་སྐྱོ་མེད་པར་ཏེ་གདོང་ལེན་འབདཝ་ད་ལུ་རྡོ་དྲིལ་བཀག་དམ་འབད་ནི་འདི་གཞི་བཙུགས་གནང་། རང་བཞིན་གྱིས་སྦེ་དེ་ལས་བརྟེན་འཛམ་གླིང་གི་དཔལ་འབྱོར་ལུ་ཐོ་ཕོག། མི་ག་ར་ནང་དོག་ལག་བརྐྱང་སེམས་སྡུག། ཏེ་མ་པ་ཕངས་ཤོས་ར་དུས་ཡུན་ཐུང་ཀུ་ཅིག་ནང་ལུ་འཛམ་གླིང་ནང་མི་མ་ཧེ་དྲེབ་ཚེ་འདས་ཡར་སོ་ཡི་ལགས། ད་ནཱ་འབྲུག་རྒྱལ་ཁབ་ནང་ལུ་ཡང་སྟབས་མ་བདེཝ་སྦོམ་སྦེ་ར་ཐོན་ཡི་ལགས། མི་སེར་ལུ་སྐྱིད་སྡུག་བཀལ་ཡི་ལགས། ཨིན་རུང་ར་ད་རྒྱལ་ཁབ་གཞན་ཁར་དང་ཕྱདཔ་ད་འདི་ནཱ་ར་དྲག་ལགས། ཏེ་དེ་རྒྱལ་བློན་འབངས་གསུམ་ཐུགས་མཐུན་ཁྲིམས་གཙང་གི་ཐོག་ལས་སྦེ་འགན་ཧྲིལ་བུམ་སྦེ་བསྣམས། ག་ར་གིས་འཐུས་མ་ཤོར་བར་རྩ་འགེངས་ཕྱག་ཞུ་ནི་འདི་གིས་ཨིན་ལགས། ད་རྒྱལ་ཁབ་དུས་ཅི་བསྲུངམ་ད་ལུ་ས་མཚམས་ཚུ་སྲུང་དགོ་པས། ད་དེའི་སྐོར་ལས་ང་རའི་ཁ་ཐུག་ལས་སྒྲུང་འདྲ་ཅིག་སླབ་པ་ཅིན་ནཱ་བསྟན་འབྲུག་ལས་འགོ་བཙུགས་ཏེ་བསྟན་འབྲུག་ལས་བརྒལ་ཏེ་སྦེ་མར་སིབ་སུ་སིབ་སུ་ལས་བསམ་རྩེ། བསམ་རྩེ་ལས་སྒོམ་ཕྲུག། སྒོམ་ཕྲུག་ལས་ཕུན་ཚོགས་གླིང་། དེ་པ་ས་ཁ། ཏེ་པ་ས་ཁ་ལས་འགྱོ་བའི་སྒང་ལས་ལྷ་མོ་རྫིང་ཁ། ལྷ་མོ་རྫིང་ཁ་ལས་བརྒལ་འགྱོ་བའི་སྒང་ལས་ཏེ་ཕར་གསར་སྤང་། དེ་དགེ་ལེགས་ཕུག། ཕར་ཀ་ན་མ་ཀ་ར་ལས་སྦེ་ཐོན་མ་ནས། མ་ནས་ཀྱི་གདོང་ཐད་དེ་པན་སྦང་། དེ་ངང་ལམ། ཏེ་འཕྲོ་མཐུད་དེ་སྦེ་འགྱོ། ཏེ་ཕར་བསམ་རྫོང་ཁ་ལས་ཐོན་མི་ལགས། དེ་ཕར་བསམ་འགྲུབ་ཆོས་གླིང་། ཇོ་མོ་ཚང་ཁ། ཏེ་ཡར་བྱང་ཁ་ཐུག་གི་སྒང་ལས་ཤིང་ཀ་ལའུ་རི་ལས་སྦེ་ཐོན་ཏེ་སྦེ་ཤར་ཕྱོགས་རྫོང་ཁག་གསུམ་ཨ་རུ་ནཱ་ཅལ་པྲ་དེཤ་གི་ཉེ་འདབས་ལུ་ས་མཚམས་འབྱེད་དེ་སྦེ་ཡོད་ལགས། ཏེ་ཡར་བྱང་ཁ་ཐུག་འགྱོཝ་ད་བཀྲ་ཤིས་སྒང་རྫོང་ཁག། བཀྲ་ཤིས་གཡང་རྩེ་རྫོང་ཁག། ལྷུན་རྩེ། ཏེ་ཡར་ལྷུན་རྩེ་བལ་ཡུལ་པ་སུ་ལུམ་ལས་བརྒལཝ་ད་ལུ་རི་གངས་གསུམ་གྱི་རྩ་བ་ལས་མོ་ལ་དཀར་ཆུང་ལས་སྦེ་ཐོན་པང་ཀ་ལ། པང་ཀ་ལ་ལས་སྦེ་ཏེ་དྲངས་ཏེ་ཏེ་རྡོག་ལམ་ཏེ་ལོག་མར་བསྟན་འབྲུག་ལུ་ལྷོདཔ་ཨིན་ལགས། ད་ཡར་མེན་མར་ཟེར་ཕར་མེན་ཚུར་ཟེར་ཡུན་ཐག་རིང་བའི་སྒང་ལས་ག་ཏེ་ལས་འབད་རུང་གནམ་ནུབ་མོ་མི་ཕུད་རྡོག་ཅིག་སེམས་གནས་པ་མེད། མནོ་བསམ་བཏང་མ་ཤེས། ཧ་མ་གོ། ས་མཚམས་བརྒལ་ཏེ་སྦེ་མར་རོགས་ཀྱི་ས་ཁར་འགྱོ། ལོག་ཙང་ཏང་གཡུས་ཁར་ལོག་སྟེ་བར་ན་ལས་ཀོ་ཝིཌ་19འབག་ཐོན་པ་ཅིན་ཡང་ཕྱི་གི་མི་ཅིག་གིས་གནམ་ནུབ་མོ་ཡིབ་སྟེ་སྦེ་འབད་ཞིནམ་ད་ང་བཅས་ས་ཁར་ལུ་འོང་སྟེ་སྦེ་ཀོ་ཝིཌ་19འབག་འོང་པ་ཅིན་ཏེ་སྐྱེ་ས་སྦོམ་སྦེ་སྐྱེཝ་མས་ལགས། ད་དུས་ཅི་ལོ་གཅིག་འཛུལ་སྒོ་འདི་ག་ར་སྒོ་བསྡམས་ཏེ་ཡི་ཟེར་ཁ་གིས་སླབ་རུང་ཕྱི་ཚོང་དང་ནང་འདྲེན་གྱི་ཏེ་ལཱ་ཚུ་ཐོགས་ཆགས་མེད་པར་སྦེ་ར་མཛད་གནང་ཡི་ལགས། ད་ན་ཧིང་བཟུམ་ཅིག་འབོར་ཆེ་ཏོག་ཏོ་སྦེ་མར་ཕྱི་བཏང་ནི་མེད་རུང་ར་ཏེ་དུམ་གྲ་ཅིག་འདི་ཏེ་ཐོགས་ཆགས་མེད་པར་ར་བསྐྱལ་ཡི་ལགས། རྫོང་ཁག་21མི་སེར་ཡོངས་ཀྱིས་ཏེ་ཅ་ཆས་ཁག་ཆེ་ཏོག་ཏོ་མཁོ་སྒྲུབ་བསགས་ཏེ་སྦེ་ཏེ་ཚུར་འབག་འོང་དགོ་པས་ལགས། ཏེ་ཅ་ལ་ཚུ་ཕྱི་ལས་ནང་བཏོནམ་ད་ཅ་ལ་རྐྱངམ་ཅིག་མེན་པར་དེ་དང་སྦྲགས་ཀོ་ཝིཌ་19དོ་རུང་ཐོན་པ་ཅིན་ཏེ་དོ་རུང་སྐྱེ་ས་སྐྱེཝ་མས་ལགས། ད་རྒྱལ་ཁབ་ནང་ཉེན་ཁ་ག་དེ་ཅིག་ཐོན་རུང་ད་སྟབས་མ་བདེཝ་སྒྲུང་འདྲ་རེ་མ་གཏོགས་ཏེ་སྤྱིར་བཏང་འདི་མི་སེར་ག་ར་རང་རྒྱལ་ཁབ་ནང་བག་ཆགས་ཏོག་ཏོ་སྦེ་སྡོད་ནི་གི་གོ་སྐབས་ཐོབ་ཅི་ལགས། ཏེ་ང་ར་གིས་མཇལཝ་ད་འདི་ཏེ་རོགས་རྗེ་མཁན་ནཱ་བཞུགས་ཡི་ལགས། རྗེ་མཁན་པའི་གི་དབུ་གཙོས་པའི་གི་འཕགས་པ་དགོན་སྡེ་དང་གྲྭ་ཚང་ཁག་ཆོས་སྡེ་ཁག་ཚུ་གིས་དུས་ཅི་ལོ་གཅིག་རྒྱལ་ཁབ་དང་མི་སེར་གྱི་དོན་ལུ་བཟློག་ཐབས་དང་སྐུ་རིམ་ཚུ་རྒྱུན་མ་ཆད་པར་སྦེ་ལྷག་བསམ་རྣམ་དག་གི་ཐོག་ལས་མ་བཏུབ་བཏུབ་སྦེ་མཛད་གནང་བཞིན་དུ་འབྲུག་གི་ཆོས་སྐྱོང་སྲུང་མ་ཚུ་གིས་རྒྱབ་མཛད་གནང་སྟེ་གིས་ར་ཨིན་ལགས། ཏེ་གཅིག་འབྲུག་རྒྱལ་ཁབ་ཀྱི་མི་སེར་གྱིས་མི་སེར་དམངས་ཀྱིས་འགན་འབག་སྟེ་སྦེ་རྩ་འགེངས་ཏེ་སྦེ་ཕྱག་ཞུ་ཡི་ལགས། ཏེ་ད་མར་ས་མཚམས་ཚུ་སྲུང་ནི་གི་དོན་ལས་དྲག་ཁག་གསུམ་གྱི་དམག་མི་ཚུ་བཏང་ཡི་ལགས། སྐུ་སྲུང་བསྟན་སྲུང་ཁྲིམས་སྲུང་དམག་མི་མི་ལང་པས་ལགས། དུས་ཅི་འདི་བདེ་སྲུངཔ་ཚུ་ཡོད་ནི་འདི་གིས་ཏེ་དྲག་ཡི་ལགས། ད་ལོ་འགོ་བཙུགས་པའི་སྒང་ལས་ཉེན་ཁ་ཐོན་ནུག་ཟེར་ཅི། ད་མི་ཉུངམ་འདི་མངམ་ར་དྲག་ཟེར། ཏེ་བདེ་སྲུངཔ་གི་སྦྱོང་བརྡར་ག་དེ་དྲག་དྲག་ཏེ་སྒོ་ཕྱེ་སྟེ་སྦེ་བཏང་ཡི་ལགས། ཏེ་དེ་སྔ་ཡང་མི་སེར་ཆེ་འབྲིང་ཆུང་གསུམ་གྱིས་གདོང་ཁར་ཐོན་ཏེ་མ་འདྲོག་མ་འཚེར་བར་ཕྱག་ཞུ་ནི་ཟེར། དེ་ནང་དེ་ཉིད་ལས་ན་གཞོན་ཚུ་གིས་ཐེབས་ཅིག་ར་རྩ་འགེངས་ཏེ་སྦེ་ཏེ་གདོང་ཁར་ཐོན་ཡི་ལགས། ཏེ་སྦྱོང་བརྡར་ཚུ་མཐར་འཁྱོལ་བའི་སྒང་ལས་གཙང་མ་སྡོད་པར་ཉེན་ཁ་ཆེ་ས་གི་ས་གོ་ནང་ལུ་ཏེ་བཏང་ཡི་ལགས། སྟོང་ཕྲག་སྟོང་ཕྲག་སྦེ་བཏང་ཡི་ལགས། དེ་གིས་མི་མ་ལང་ལགས། དེ་ཞི་གཡོགཔ་ཚུ་གིས་འགན་འབག་སྟེ་སྦེ་ཕྱག་ཞུ་ཡི་ལགས། དོ་རུང་དཔྱེ་སྦེ་སླབ་པ་ཅིན་སློབ་དཔོན་ཚུ་ལགས། དུས་ཅི་ཕངས་སི་སི་སྦེ་སློབ་གྲྭ་ཚུ་ད་ཉེན་ཁ་མེད་དེ་ཟེར་སློབ་གྲྭ་སྒོ་བསྡམ་དགོཔ་བྱུང་ཡི་ལགས། ཨ་ལུ་ཚུ་ཡང་ཨ་རྟག་བཟུམ་སྦེ་དཔེ་ཆ་ཚུ་འཕྲོ་མཐུད་དེ་སྦེ་ལྟ་མ་ཚུགས་ལགས། ད་སློབ་དཔོན་ཚུ་དེ་སྦེ་མ་སྡོད་པར་ཡང་བདེ་སྲུངཔ་ནང་ཕྱག་ཞུ། ཡང་རང་རང་སོ་སོ་གི་ས་གོ་འདི་མ་བཏུབ་བཏུབ་སྦེ་བདག་འཛིན་འཐབ། དེ་གིས་མི་མ་ལང་ལགས། ད་ས་གོ་ལ་ལུ་ཅིག་ས་གནས་ཐག་རིང་ས་གི་གུ་ནང་རང་མི་ལྷོད་པས། མིག་གིས་མ་མཐོང་རྣ་བ་གིས་མ་གོ། ཏེ་བར་ན་ལས་ཐང་ཐེ་རེ་ཤོར་སྦེ་ཏེ་དོ་རུང་ཉེན་ཁ་ཅིག་མི་ཐོན་ག་ཟེར། ཏེ་དེ་སྔ་ཡང་ས་གནས་གཞུང་ལུ་སྦེ་རྒྱུག། མི་སེར་གྱིས་ཁས་བླངས་དམ་བཅའ་ཕུལ། འགན་འབག་ཚ་ཐང་ཐང་སྦེ་ཕྱག་ཞུ་ཡི་ལགས། ད་ང་ར་ལྟ་བ་འགྱོཝ་ད་ལས་མར་ཕྱག་ཞུ་ས་གི་ས་གོ་ཚུ་ནང་ལུ་མར་ས་མཐའ་ས་གནམ་བྱཱར་ལུ་ཚད་པའི་ནང་ཡར་རི་ཁ་ལས་ཡར་འགྱོ་དགོ་པས་ལགས། རི་དྭགས་སེམས་ཅན་གྱི་ཉེན་ཁ་འདུག་ལགས། སྤོསཔ་སྦུལ་ཟན་དོམ་ལྕགས་ཕྱེ་འདམ་པ་ནང་ལུ་ཤིང་གི་རྩ་བ་རྡོབ་སྒྲིག་སྟེ་སྦེ་ཕྱག་ཞུ་ས་མིག་གིས་མཐོང་ཡི་ལགས། ད་ད་རིས་གནམ་དགུན་བསིལ་དྲགས་པའི་སྒང་ལས་ཡར་རི་གངས་གསུམ་ནང་ལུ་ཁ་བའི་ནང་ཕྱག་ཞུ་མི་གྱངས་ཁ་མ་ཆོདཔ་ཡོད་ལགས། ཕྱག་ཞུཝ་ད་ལས་མི་སེར་གྱིས་རྒྱབ་སྐྱོར་ཕུལ་ཐངས་ལུ་བལྟ་སྟེ་ང་གནམ་མེད་ས་མེད་ཡིད་ཆེས་སྦོམ་སྦེ་བྱུང་ཡི་ལགས། ས་གོ་ལ་ལུ་ཅིག་ནང་ལུ་འདི་ཁྱིམ་ནང་ག་ཏེ་མི་སེར་གྱིས་སྦེ་རིན་མི་ཞུ་སྟེ་བཞེས་ཕུལ་ནི་ཟེར། བཟའ་ནི་འཐུང་ནི་ཚུ་མ་ཆད་པར་སྦེ་བསྐྱལཝ་མས་ལགས། མི་སེར་གྱིས་ཕུལཝ་མས་ལགས། སྒེར་སྡེ་གི་ཁ་ཐུག་ལས་འབད་རུང་ད་ལཱ་འབད་དགོ། ཏེ་རེ་ཅིག་སྐབས་ཨེསི་ཀ་བེ་ཊར་རེ་དགོ་པས། བུལ་ཌོ་ཛར། DCM། ཊརཀ་ག་རི། ཀོསི་ཊར་བཱསི། མི་ཡར་མར་བསྐྱལ་དགོ་པས། ཅ་ལ་ཕར་ཚུར་བསྐྱལ་དགོ་པས། དེ་སྒང་ལུ་ཡང་སྒེར་སྡེ་གི་ཁ་ཐུག་ལས་རིན་མེད་སྟོངམ་སྦེ་ཐེ་ཚོམ་མ་ཆགས་པར་སྦེ་ཕུལ་སོ་མཐོང་ཡི་ལགས། ད་དེ་ཚེ་མོང་སྒར་ཀ་ལ་པང་ལུ་ལགས། བདེ་སྲུངཔ་ཚུ་ཕར་ཞིང་ཆུ་དང་འཐུང་ཆུ་གི་དོན་དག་ལས་ཏེ་གྱངས་ཁ་ཅིག་རྩིས་སྤྲོད་དེ་སྦེ་ཕར་བཏང་ཡི་ལགས། ཏེ་དེ་དུས་ཅི་ལོ་གཅིག་ནང་ལུ་ཏེ་བདེ་སྲུངཔ་ན་གཞོན་འབོར་ཆེ་ཏོག་ཏོ་སྦེ་དོ་རི་རི་ཚ་ཐང་ཐང་སྦེ་གྱངས་ཁ་མ་ཆོདཔ་ཅིག་ཐོན་ཡི་ལགས། ཏེ་ང་ར་གིས་སླབ་ཅི་ལགས། ད་ཉེན་སྲུང་པའི་སྐབས་ལུ་ས་མཚམས་སྲུང་དགོ། ཕྱག་ཞུ། ད་གྱངས་ཁ་མང་པའི་སྒང་ལས་ད་ལོ་གཅིག་རང་ལོ་ན་གཞོནམ་མས། དུས་ཅི་དེ་སྦེ་སྡོད་མ་ད། ད་རྒྱལ་ཁབ་ལུ་ཁག་ཆེ་ཤོས་འདི་འཆར་གཞི་གོང་འཕེལ་གྱི་ཕྱག་ལཱ་ཨིན། དེ་ལས་བརྟེན་རྒྱལ་ཁབ་མི་སེར་ཉམ་ཆུང་ལུ་ཕན་ཐོགས། ད་ཁྱེད་ར་གོང་འཕེལ་གྱི་ཕྱག་ལཱ་ནང་ལུ་ཞབས་ཏོག་ཅིག་ཞུ་སོང་ཟེར། དུས་ཅི་ལས་ར་ན་གཞོན་ཚུ་གིས་འགན་འབག་སྟེ་སྦེ་གདོང་ཁར་ཐོན་ཕྱག་ཞུ་ནི་ཨིན་ཟེར། གྱངས་ཁ་མ་ཆོདཔ་སྦེ་འོངམ་ད་ཏེ་ཕར་མོང་སྒར་ཀ་ལ་པང་ལུ་བཏང་ཡི་ལགས། ཕར་ལྷོད་ལུ་མེདཔ་ལས་མི་སེར་ཚུ་གིས་བདུན་ཕྲག་གཅིག་མ་ཚད་བདུན་ཕྲག་གཉིས་དེ་ཅིག་ རྒྱ་སྐྱེད་ལམ་ཏེ་ཀོ་ཆས་སྒྲིག་སྟེ་སྦེ་འབད་ཞིནམ་ད་ཏེ་ཕར་ལུ་ཀ་རི་ག་ཚུ་གིས་ཚུད་ཡི་ཟེར་ཕུལ་བ་མཐོང་ནུག་ལགས། ནཱ་སྤུ་ན་ཁ་འབད་རུང་ཕར་ཕ་སྐྱེས་ལོ་གུ་མ་རྒེད་འོག་ནང་ལུ་ཡར་ཡང་འཐུང་ཆུ་གི་ལཱ་འབད་མི་མི་ཅིག་གྱངས་ཁ་མ་ཆོདཔ་ཅིག་བཏང་ཡི་ལགས། ཡར་ལུ་ཡང་ཏེ་ང་ར་གོ་དོ་བཟུམ་འབད་བ་ཅིན་ཤམ་འབྲས་དང་སུ་ཇ་ཇ་དང་ཛའུ་བིས་ཀིཊ་དང་ཇུས་ཚུ་ཏེ་མ་ཆད་པར་སྦེ་ར་མི་སེར་གྱིས་བསྐྱལཝ་མས་ཟེར་གོ་ཡི་ལགས། དེ་ཚེ་མར་རྩི་རང་སེམས་ལྗོངས་ལས་མར་ཡང་ལཱ་ཅིག་ཡོད་ལགས། ཏེ་དེ་ནང་ལུ་མི་སྐྱེས་ལོ་84ཨ་རྒས་ཅིག་ལགས། རམ་པྲ་སཱད་མོང་གར་ཟེར་མི་འདི། ཁོ་གིས་ཕེན་ཊ་བོ་ཊལ་ཅིག་འབག་སྦེ་མར་ཐོན་ནུག་ལགས། ད་དེ་དུང་ཏ་ཅིག་ར་ཕུལ་མ་ཚུགས་རུང་ཏེ་ང་བསམ་མི་རྫོགས་ནི་མས། ཏེ་ཀ་རི་ག་ཚུ་གིས་ཚུད་ཅི་ཨིན་ཟེར། ཏེ་ད་དུས་ཅི་ལོ་གཅིག་ལགས། ང་བཅས་རའི་རྒྱལ་ཁབ་ནང་ལུ་མི་སེར་གྱི་ཚ་གྱང་ལང་ཐངས་འགན་འབག་ཐངས་རང་རྒྱལ་ཁབ་ལུ་ཤ་ཚ་ཐངས་ཕྱག་ཞུ་ཐངས་སྔོན་གོང་ལས་ར་སྤྱོད་ལམ་ལེགས་ཤོམ་བཟངམ་ཟེར། ཏེ་བྱ་བ་སྤྱོད་ལམ་བསམ་པ་སེམས་བསྐྱེད་སྒྲིག་ལམ་ཆོས་གསུམ་ཐ་དམ་ཚིག་ལས་རྒྱུ་འབྲས་ཀྱི་ཁྱད་ཆོས་ཚུ་ཉམས་ནི་ཕར་བཞག་གོང་ལས་གོང་དུ་འཕེལ་ཏེ་སྦེ་སྔར་བ་ལྷག་སྒྲིང་སྒྲིང་ཐལ་ཏེ་སྦེ་འདུག་ཟེར་གྱི་རྟགས་མཚན་སྦོམ་ཅིག་ར་དུས་ཅི་མི་སེར་ཚུ་གིས་སྟོན་ཡི་ལགས། ད་དུས་ཅི་ལོ་གཅིག་འདི་ལཱ་ཁག་མ་རྐྱབ་མེན་ལགས། ག་ར་ལཱ་ཁག་རྐྱབ་ཅི་ལགས། མི་སེར་མང་ཡོད་གྲས་ལུ་སྐྱིད་སྡུག་ཕོག། ལཱ་བྱང་། གོ་སྐབས་ཤོར། སེམས་སྡུག། ཨིན་རུང་ར་ཏེ་མི་སེར་གྱིས་ཏེ་རྒྱལ་པོའི་གི་བཀའ་གཞུང་ཞབས་པའི་གི་བཀའ་ག་གནངམ་ཏེ་ཕྱག་ཞུ་ཡི་ལགས། འགན་འབག་ཡི་ལགས། ཚ་གྱང་ལང་ཡི་ལགས། རང་ལུ་སྟབས་མ་བདེ་རུང་ཡང་བཟོད་པ་སྒོམ། རང་གཅིག་གི་མནོ་བསམ་མ་བཏང་པར་མི་སེར་དང་རྒྱལ་ཁབ་ཀྱི་ཚ་གྱང་ཅིག་ལང་ཤིག། ག་ར་གིས་ལྷག་བསམ་རྣམ་དག་གི་ཐོག་ལས་སྦེ་ཕྱག་ཞུ་ཡི་ལགས། ད་དཔྱེ་འབདན་གླ་འཁོར་བཏང་མི་དང་ཊག་བཏང་མི་ཚུ་ཨིན་པས་ལགས། དུས་ཅི་ལོ་གཅིག་གླ་འཁོར་བཏང་མི་ཚུ་རྫོང་ཁག་20ནང་ལུ་རིན་མེད་སྟོངམ་སྦེ་འགན་འབག་ཕྱག་ཞུ་ཡི་ལགས། སྨན་ཕར་དང་ཚུར་བསྐྱལ། ནདཔ་ཕར་དང་ཚུར་བསྐྱལ། མི་ཕྱག་ཞུ་མི་ཚུ་ཡར་མར་བསྐྱལ་སྦེ། གླ་མ་ལེན་པར་ཕྱག་ཞུ་ས་མིག་གིས་ར་མཐོང་ཡི་ལགས། ཕྱག་ཞུ་དགོ་ཟེར། རྒྱལ་ཁབ་ནང་ལུ་ཉེན་འཚུབ་འདུག་ཟེར། རང་གིས་ཕྱག་མ་ཞུ་ག་གིས་ཞུ་ནི་ཟེར། ཊག་བཏང་མི་ཚུ་ཡང་ལགས། དུས་ཅི་འདི་ཨ་རྟག་དང་མི་འདྲ་ལགས། ལཱ་ལེ་ཤ་བྱང་སྟེ་ལགས། གོ་སྐབས་ཤོར་ཡི་ལགས། འོང་འབབ་སྦེ་ན་ཧིང་གཞེས་ཧིང་བཟུམ་སྦེ་མ་ཐོབ་ལགས། ད་རང་ལང་ཚུགས་མ་ཚུགས་ཀྱི་གདོང་ཁར་ལྷོདཔ་ད་ལུ་རང་གཅིག་གི་ཚ་གྱང་མེན་པར་རྒྱལ་ཁབ་ཀྱི་མནོ་བསམ་བཏང་སྟེ་སྦེ་མར་པདྨ་དགའ་ཚལ་ངང་ལམ་གདུང་བསམ་གྱི་ཊག་བཏང་མི་ཚུ་མས་ལགས། བསམ་གྲུབ་ལྗོངས་མཁར། ཐིམ་ཕུག། ཕུན་ཚོགས་གླིང་། གསར་སྤང་། མཐའམ་ཐད་ཁ་ལས་ཀྱི་ཊག་བཏང་མི་ཚུ་གིས་མ་དངུལ་བསྡུ་སྟེ་སྦེ་ཞལ་འདེབས་སྦེ་ཕུལཝ་མས་ལགས། ཕྱིའི་རྒྱལ་ཁབ་འབྲུགཔ་ལེ་ཤ་ད་ལཱ་འབད་དཔེ་ཆ་ལྷབ་སྟེ་སྦེ་ཡོད་ལགས། ཨོསི་ཊྲེ་ལི་ཡ། ཇ་པཱན། ཡུ་ཨེསི། མིཌལ་ཨིསཊ། ག་ཏེ་འདུག་ལགས། འབྲུགཔ་ལ་ལུ་ཅིག་ཀོ་བིཌ་19ན་ནུག་ལགས། ཏེ་དེ་སྔ་ཡང་གཅིག་གཅིག་ལུ་ཆ་བཞག་དང་བརྩེ་གདུང་བསྐྱེད། ཚ་གྱང་ལང་། འབྲུགཔ་ག་ར་གཅིག་ཁར་བསྡོམས་ཏེ་སྦེ་ན་མི་ཚུ་ལུ་ཏེ་ཆ་རོགས་འབད་བྱིན་ནུག་ལགས། ཕར་ཕྱིའི་རྒྱལ་ཁབ་སྡོད་མི་འབྲུགཔ་ཚུ་རང་གཅིག་གི་ཚ་གྱང་མེན་པར་ཐག་རིང་ས་འབད་རུང་རྒྱལ་ཁབ་ཀྱི་ཚ་གྱང་ལང་སྟེ་སྦེ་གྲོགས་རམ་དང་རྒྱབ་སྐྱོར་ཚུ་ཕུལ། ནམ་ར་འབད་རུང་ཏེ་ཁག་ཆེན་ཕྱག་ཞུ་ཆོགཔ་སྦེ་ཡོད་ཟེར་ཁས་བླངས་དམ་བཅའ་ཚུ་ཕུལ་བཏང་ནུག་ལགས། དེ་ལུ་བལྟ་སྟེ་ང་ར་ཁ་ཐུག་ལས་གནམ་མེད་ས་མེད་ངལ་རངས་དང་ཏེ་དགའ་ཚོར་སྦོམ་སྦེ་ར་བྱུང་ཡི་ལགས། དེ་ཚེ་བསྟན་སྲུང་དང་ཁྲིམས་སྲུང་གི་དམག་མི་ཚུ་གདོང་ཁ་རྐྱབ་སྟེ་སྦེ་ཆས་སྦེ་མར་ས་མཚམས་སྲུང་སྟེ་སྦེ་འདུག་ལགས། ཏེ་ང་ར་དྲི་དྲིཝ་ཨིན། ཁྱེད་ནཱ་སྡོད་དེ་ད་ཡུན་ད་ག་དེ་ཅིག་རིངམོ་ཡར་སོ་ཡི་ཟེར། ཟླཝ་གསུམ་ལྷགཔ་ཡར་སོ་ནུག་ལགས། ཨམ་སྲུ་དང་ཨ་ལུ་གི་ཁ་དང་གདོང་ར་མ་མཐོང་པར་ཟླཝ་གསུམ། ཆུ་བཤལ་རྐྱབ་ནི་གི་དུས་ཚོད་མིན་འདུག། ས་གོ་ཡང་མིན་འདུག་ལགས། ཏེ་ང་ཚ་གྱང་ལང་སྟེ་སྦེ་ཏེ་གནམ་མེད་ས་མེད་ཡུན་རིངམོ་ཡར་སོ་ནུག། ཏེ་ག་དེ་སྦེ་ཡོད་ཟེར། ལན་ག་ཅི་ཞུཝ་མས་ཟེར་བ་ཅིན་ཏེ་དམག་མི་ཚུ་གིས་ཞབས་ཐུག་ཚ་གྱང་མ་བཞེས་ཟེར། ཟླཝ་མ་ཚད་ ལོ་སྦེ་ར་འགོར་སོང་རུང་རྒྱལ་ཁབ་ནང་ཉེན་ཁ་མཇུག་མ་བསྡུ་ཚུན་ཚོད་འཐུས་ཤོར་མེད་པ་སྦེ་ཕྱག་ཞུ་འོང་ཟེར། དམག་མི་བགྲེསཔ་ཚུ་གིས་ལགས། ད་དགོངསམ་ཞུ་ལོ་ལེ་ཤ་ཡར་སོ་ཡི་ལགས། མགུ་ཏོ་ལྕགས་ཁབ་ཐལ་སྦེ་ལོ་རྒསཔ་མས་ལགས། དམག་མི་བགྲེསཔ་ཚུ་གིས་ཏེ་ད་ནཱ་གཡུས་ཁར་སྡོད་དེ་སྦེ་བག་མི་ཆགས་པས་ལགས་ཟེར། རྒྱལ་ཁབ་ནང་ཉེན་ཁ་ཐོནམ་ད་ལུ་ཧེ་མ་ཡང་ཕྱག་ཞུ་ཡི། ད་ད་རེས་ཡང་ཕྱག་ཞུ་ནི་གི་གོ་སྐབས་ཅིག་བཀའ་དྲིན་བསྐྱང་གནང་ཟེར། ཏེ་ང་ར་གིས་འདི་སླབ་ཅི་ལགས། རོགས་ཕྱག་ཞུ་དགོ་མནོ་མི་མི་ཚུ་རྒྱབ་ལོག་བཏང་ནི་མི་འོང་ཟེར། ཕྱག་ཞུ་བཅུག་ཟེར། ཏེ་ད་ལྟོ་ཡང་དམག་མི་བགྲེསཔ་གྱངས་ཁ་མ་ཆོདཔ་རང་ར་གི་ས་གོ་ཅིག་དང་འགན་ཁག་ཅིག་སྤྲོད། ད་ལྟོ་བར་ན་ཡང་ཕྱག་ཞུ་དོ་ལགས། ད་དུས་ཅི་རྒྱལ་ཁབ་ནང་ལུ་ཉེན་ཁ་སྦོམ་སྦེ་ཐོནམ་ད་ལུ་མཉམ་འབྲེལ་གྱི་རྟགས་མཚན་ཡང་སྦོམ་ཅིག་ཐོན་ཡི་ལགས། ཉིནམ་དང་པམ་ལས་ར་རྒྱལ་ས་ལྟེ་བ་ཐིམ་ཕུག་ལུ་རྒྱལ་ཡོངས་ལེགས་བཅོས་ཚོགས་ཆུང་ཅིག་གཞི་བཙུགས་ཡི་ལགས། COVID-19 Task Force, National Task Force. Then ལུང་ཕྱོགས་ཀྱི་ལེགས་བཅོས་ཚོགས་ཆུང་། དེ་ལས་བརྒལ་ཏེ་རྫོང་ཁག། རྫོང་ཁག་ལས་རྒེད་འོག། རྒེད་འོག་ལས་སྤྱི་འོག། གཡུས་སྒོ། གུང་པ་ཏེ་ཕར་མི་སེར། ད་ཉེན་ཁ་ཨ་ནེམ་ཅིག་ཐོནམ་ད་ལུ་གདོང་ལེན་འབད་བའི་སྐབས་གནས་ཚུལ་ཚུ་དུས་ཚོད་ཁར་ལུ་ཀྲིག་ཀྲི་ཀྲིག་ཀྲི་སྦེ་ཕར་བར་ན་ཐོགས་ཏེ་སྦེ་མ་ལུས། གཞུང་ཞབས་པ་གི་བཀའ་དེ་དུས་ཚོད་ལས་ར་ག་ར་གིས་འགན་འབག་རྩ་འགེངས་ཏེ་སྦེ་ཕྱག་ཞུ། གྲུབ་འབྲས་སྟོན། སྟབས་མ་བདེཝ་ཐོནམ་ཅིག་དུས་ཚོད་ལས་ར་སེལ། ས་སྟོང་ཡོད་པ་ཅིན་དུས་ཚོད་ལས་ར་བསུབ། རྒྱལ་བློན་འབངས་གསུམ་ལགཔ་མཐུད་ཁྱིམ་གཅིག་ནང་གི་བཟའ་ཚང་བཟུམ་སྦེ་ག་ར་གིས་སྒྲིང་སྒྲིང་དང་ཚ་ཐང་ཐང་སྦེ་ཕྱག་ཞུ་ཡི་ལགས། ད་ང་ར་ཚོར་སྣང་ག་ཅི་བྱུངམ་མས་ཟེར་བ་ཅིན་ཏེ་རྒྱལ་ཁབ་ནང་ལུ་འགན་ཅིག་འབག་རང་གིས་ལཱ་འབད་ནི་ཐུགས་ཐག་བཅད་ད་པ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག་ལགས། དེ་ཚེ་དབྱིན་ཟླ་8པའི་ནང་ལུ་མར་ཕུན་ཚོགས་གླིང་ལུ་ཀོ་བིཌ་19མཐོང་ནུག་ཟེར། མི་གཅིག་དང་གཉིས་མེན་པར་མི་ལེ་ཤ་ཅིག་ར་ཏེ་ནད་གཞི་འདི་འབུ་དེས་ཟེར་རྣམ་རྟོག་ལང་མི་སྐབས་ཏེ་ང་ར་དུས་ཚོད་ལས་ར་མར་ལྷོ་ཕྱོགས་ཀྱི་ཀོ་བིཌ་19གི་ལེགས་བཅོས་ཚོགས་ཆུང་ཏེ་ཁོང་འཐུས་མི་ཚུ་དང་གཅིག་ཁར་ཁ་སླབ་ཅི་ལགས། ཁ་སླབ་པའི་སྒང་ལས་ཁོང་ངུ་དེས་ལགས། མིག་ཏོ་ནང་ལས་མིག་ཆུ་འཛག། སྐྱོམ་དུད་ཕུད་བཏབ། བླ་ལྟོ་བཏབ་བཟུམ་སྦེ་འདུག་ལགས། དེ་རྟགས་མཚན་ལེགས་ཤོམ་ཅིག་མས་ལགས། ཁོང་ག་དེ་སྦེ་རྩ་འགེངས་ཕྱག་ཞུ་ཡི་ག་ག་བ་དྲག་སྦེ་ང་ར་གིས་མཐོང་ཅི་ལགས། ང་ར་ཤེས་ལགས། ད་རྒྱལ་ཁབ་ནང་ལུ་ཉེན་ཁ་དེ་སྦེ་ཐོན་ཡི་ཟེར་ག་ལས་ཏེ་ཁོང་ར་ངུ་མི་འདི་ཏེ་ཚ་གྱང་ཡོད་པའི་རྟགས་མས་ལགས། སྣང་དག་ཡོད་པའི་རྟགས་མས་ལགས། འགན་འབག་པའི་གི་རྟགས་མཚན་སྦོམ་ཅིག་ཨིན་ལགས། དོ་རུང་དེ་སྔ་ཡང་ཉེན་ཁ་འདུག་ཟེར་ཏེ་ག་ར་ཚ་གྱང་འབག་སྟེ་ལཱ་འབད་བའི་སྐབས་ལུ་ད་ད་ལས་ཕར་ནཱ་ལས་མར་མི་བཏང་དགོཔ་ཡོད། ཏེ་འགྱོ་མི་ཐོན་དགོ་སྨོ་ཟེར་ཕྲང་སླབ་གེ་ལགས། ང་ར་དོགས་པ་སྐྱེ་ས་ཅིག་ལགས། ཏེ་རང་འགྱོ་དགོ་མནོ་རུང་ར་རང་གི་སྤུན་ཆ་གཉེན་ཉེ་ཚུ་གིས་ཏེ་སླབ་འོང་ལགས། ད་གཙང་སྡོད་པ་ཅིན་མི་དྲག་ག་ཟེར། མར་ཉེན་ཁ་འདུག་ཟེར། ཏེ་ཕྱག་ཞུ་དགོ་མནོ་ནཱ་ཕར་ཚུར་ཞུ་ད་པ་ཟེར། དོ་རུང་མར་བཏང་ར་མི་ག་ལས་མི་རྩ་སུ་མ་ཚུགས་པར་གབ་ཐོ་རྐྱབ་སྟེ་སྦེ་མར་ཕྱག་ཞུ་བར་བཏང་གནང་ཟེར། ཏེ་ཨ་ནི་བཟུམ་མཐོངམ་ད་ང་གནམ་མེད་ས་མེད་ཡིད་ཆེས་སྦོམ་སྦེ་ར་བྱུང་ཡི་ལགས། ད་ནད་ཡམས་ཀྱི་སྐབས་ལུ་ཀོ་བིཌ་19འདི་གཟུགས་ཁམས་ཀྱི་ནད་གཞི་སྡུག་དྲགས་མིག་གིས་མ་མཐོང་མི་གི་བྱམས་བརྩེ་ཅིག་ཨིན་པས་ལགས། དེ་གདོང་ལེན་འབད་ག་ལས་རང་བཞིན་གྱིས་སྦེ་འགན་ཁག་སྦོམ་ཤོས་འདི་རོགས་གསོ་བའི་ལྷན་ཁག་ལུ་ཕོག་ལགས། ད་དུས་ཅི་གསོ་བའི་ལྷན་ཁག་གིས་ཉིནམ་དང་པམ་ལས་གཞུང་གི་ཕྱག་ལཱ་ཚུ་མཛདཔ་ད་སྲིད་བྱུས་བརྩམས་ཐབས་ལམ་ཚུ་བརྩམས་འབདཝ་ད་ལུ་གསོ་བའི་ལྷན་ཁག་གིས་འཐུས་མ་ཤོར་བར་སྦེ་གནས་སྐབས་སུ་ཏེ་གནམ་མེད་ས་མེད་ལེགས་ཤོམ་སྦེ་སྟོན་ཏེ་སྦེ་ཕུལ་ཡི་ལགས། མི་སེར་ལུ་ཡང་ཉིནམ་གཅིག་ར་མ་ཆད་པར་གནས་ཚུལ་ཚུ་མ་བཏུབ་བཏུབ་སྦེ་ཕབ། གོ་བ་བརྡ་སྤྲོད་ཚུ་བྱིན། ཏེ་ད་གསོ་བའི་གི་རང་རང་གི་འགན་ཁུར་ཡང་སྦོམ་སྦེ་ཡོད། ཡོད་པའི་གུ་ལུ་དུས་ཅི་ཀོ་བིཌ་19 གདོང་ལེན་འབད་ནི་གི་འགན་ཁུར་ཐེབས་ཅིག་འབག་སྟེ་ལྟ་བཅོས་ར་ཊེསཊ་RT-PCR དང་ཚུ་འབུམ་གཉིས་ལྷགཔ་མ་བཏུབ་བཏུབ་སྦེ་ཕྱག་ཞུ་ཡི་ལགས། ཟུར་བཞག་ཟེར་ཀོ་རན་ཊིན་ནི་སྟོང་ཕྲག་30་ལྷགཔ་འགོ་འདྲེན་འཐབ། མི་439་ཀོ་བིཌ་19་ཐོབ་ནུག་ལགས། ལ་ལུ་ཅིག་སྐྱེས་ལོ་80་ལྷག་པས་ལགས། ལ་ལུ་ཀེན་སར་ན་མི་ཡང་འདུག་ལགས། ད་ལྟོ་ཚུན་ཚོད་ཀྱི་བར་ན་མི་ཕུད་རྡོག་ཅིག་ཚེ་འདས་མ་འགྱོཝ་ད་ལུ་ཏེ་ང་ཡིད་ཆེས་སྦོམ་སྦེ་ར་བྱུང་ཡི་ལགས། གཞན་ཨ་རྟག་འབདན་ཀོ་བིཌ་19་ཟེར་གོཝ་ཙམ་ཅིག་ཏེ་མི་བྱོག་འགྱོ་དགོ་ལགས། ཟུག་དགོ་ལགས། ཁ་སྤུ་དགོ། ལགཔ་འཁྱུ་འཁྱུ་དགོ་ལགས། གསོ་བའི་ལྷན་ཁག་རྐྱངམ་ཅིག་མེན། ཀོ་བིཌ་19་ཟེར་གོཝ་ཅིག་ག་ཏེ་ར་ཨིན་རུང་འཚོལ་ཏེ་སྦེ་འགྱོ། དེ་གདོང་ལེན་འབད་བདག་འཛིན་འཐབ། ཕར་ན་མི་ཚུ་མ་དྲག་ཚུན་ཚོད་སྨན་བཅོས་བྱིན་དགོ་པས་ལགས། དེ་ཉེན་ཁ་མེདཔ་མེན། ཉེན་ཁ་ཡོད་ལགས། ཨིན་རུང་ར་ད་དུས་ཅི་ཁག་ཆེཝ་ད་ལུ་རོགས་གསོ་བའི་གི་བློན་པོ་སྡེ་ཆེན་དྲུང་ཆེན་འགོ་དཔོན་ཚུ་ཞི་གཡོགཔ་ཚུ་གསོ་བའི་གི་མཁས་མཆོག་སྨན་ཁང་ནང་གི་དྲུང་འཚོ་སྨན་པ་ལས་རོགསཔ་ཚུ་གིས་ཏེ་རྡོབ་སྒྲིག་ལྷག་བསམ་རྣམ་དག་གི་ཐོག་ལས་འཐུས་ཤོར་མེད་པར་ཕྱག་ཞུ་ཡི། ཏེ་དེ་ལུ་དུས་ནམ་ཡང་མ་བརྗེད་པའི་གི་ཧིང་ལས་ར་བཀའ་དྲིན་དགའ་ཚོར་ཡོད་ལགས། ད་བློན་ཆེན་ཌོག་ཊར་བློ་གྲོས་གཞུང་གི་དཔོན་ཁག་ཆེ་མཐོ་ཅན་གྱི་འཐུས་མི་ཚུ་གིས་རྒྱལ་ཁབ་ནང་ལུ་ཏེ་ཉེན་ཚབས་སྦོམ་ཅིག་ཐོན་འོངམ་ད་ལུ་ང་ར་གིས་ལེགས་ཤོམ་སྦེ་ར་བལྟ་སྟེ་སྦེ་སྡོད་ཡི་ལགས། མཐོང་ཅི་ལགས། ཕྱག་ལཱ་ཚུ་ཚུལ་དང་ལྡན་ཏོག་ཏོ་སྦེ་དུས་ཚོད་ཁར་ལུ་ག་གིས་སླབ་དགོཔ་མེད་སྟོན་དགོཔ་མེད་པར་ཀྲིག་ཀྲི་ཀྲིག་ཀྲི་སྦེ་ལགས། ཏེ་འཇིགས་སྣང་མེད་པའི་གི་སྙིང་སྟོབས་སྟོན་ཏེ་སྦེ་ཏེ་ཁག་ཆེ་ཤོས་འདི་ད་ཀོ་བིཌ་19་གདོང་ལེན་འབདཝ་ད་ལུ་ཚར་གཅིག་ར་ལཱ་འཛོལ་ས་མ་མཐོང་ལགས། ཏེ་དེ་ལུ་ང་ཁ་ཐུག་ལས་དགའ་ཚོར་སྦོམ་སྦེ་ར་ཡོད་ལགས། ཡབ་རྗེ་དང་པ་འབྲུག་རྒྱལ་བཞི་པ་ང་ར་གི་ཡབ་སྦེ་ཐུགས་ཚ་གྱང་བཞེས་ཏེ་སྦེ་མར་ཉེན་ཁ་ཆེ་སའི་ས་གོ་ཡུན་རིང་ཡོད་ས་ཅིག་ནང་ལུ་ཞབས་བཅགས་གནང་ཡི་ལགས། མར་ཕྱག་ཞུ་མི་ཚུ་གིས་འབྲུག་རྒྱལ་བཞི་པ་ཞལ་མཇལཝ་ཅིག་ར་གནམ་མེད་ས་མེད་སེམས་དགའ་སྟེ་ཏེ་ལཱ་ནང་ལུ་ཐེབས་ཅིག་ར་སེམས་ཤུགས་བཏོན་ཡི་ལགས། ང་ར་ནམ་ར་འབད་རུང་ལཱ་འབད་བའི་སྐབས་ང་ར་གི་རྒྱབ་ལུ་ཡབ་སྐུ་གཟུགས་བདེ་ཏོག་ཏོ་སྒྲིང་སྒྲི་ཐུགས་ཚ་གྱང་ཅིག་བཞེས། རྒྱལ་ཁབ་དང་མི་སེར་འདི་དུས་ཨ་རྟག་ར་ཐུགས་ཁར་བསྣམས་ཏེ་སྦེ་བཞུགས་ཡི་ཟེར་ཤེསཔ་ཙམ་ཅིག་གིས་ཏེ་ང་གནམ་མེད་ས་མེད་བློ་བདེ་ལགས། མི་སེར་ར་འབད་རུང་མནོ་བསམ་ཅོག་ར་འཐདཔ་སྦེ་བཏང་སྟེ་སྦེ་ཡོད་ལགས། ད་ནད་ཡམས་འདི་ད་ལྟོ་མཇུག་མ་བསྡུ་ལགས། མཇུག་མ་བསྡུ་ཚུན་ཚོད་སེམས་བག་ཡངས་ཤོར་ནི་མི་འོང་ལགས། ད་ལས་ཕར་འབད་རུང་ནད་ཡམས་འདི་རྒྱབ་ཁར་བཀོ་མ་བཞག་ཚུན་ཚོད་རྒྱལ་བློན་འབངས་གསུམ་ལགཔ་མཐུད་དེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་དགོ་ལགས། ད་རེས་ཀྱི་དམག་འདི་ནང་འབདན་ང་བཅས་རྒྱལ་ཁ་ཐོབ་སྦེ་ར་འབད་ནི་ལགས། ད་མི་སེར་དང་སྒེར་སྡེ་ལུ་འབདན་ཏེ་ག་དེ་མང་མང་རྒྱབ་སྐྱོར་གནང་དགོཔ་འདི་གལ་ཆེ་ལགས། ད་ཟད་འགྲོ་འདི་འབདན་སྦོམ་སྦེ་ར་གནས་འོང་ལགས། ཏེ་དེ་འབདཝ་ད་ད་ལྟོ་ཕར་བཏང་ད་མི་འདི་ལོག་ཤུལ་མ་ག་དེ་སྦེ་ལོག་ཚུར་སྒྲུབ་ཚུགས་ལགས། ད་ཚ་གྱང་སྦོམ་ཤོས་འདི་མི་སེར་གྱི་སེམས་ཤུགས་འདི་ཡང་ཉམས་ཡང་བྱང་ད། རྒྱལ་ཁབ་ཀྱི་དཔལ་འབྱོར་ལོ་མང་ཧེ་འགྲུབ་དཀའཝ་སྤྱད་དེ་སྦེ་སྒྲུབ་སྒྲུབཔ་ཨིན་ལགས། དེ་གི་གཞི་འགྱམ་འདི་ནཱ་ཏེ་སྒྲིང་སྒྲིང་ཏེ་ཆགས་ཚུད་དོ་ཟེར་མནོཝ་ད་ལུ་ཧང་སྟོང་མེད་པའི་ཀོ་བིཌ་19་ཅིག་ཐོན་རྐྱབ། དུས་ཡུན་ཐུང་ཀུ་ཅིག་ནང་ར་ག་ར་མེདཔ་བཏང་ད་པ་ཅིན་ཏེ་ལོག་ཡར་སྒྲུབ་ཚུགས་ཚུགས་ལོག་ཡར་འཐེན་ཚུགས་ཚུགས་བར་ན་ལུ་བསམ་གྱིས་མ་ཁྱབ་པའི་གི་ཟད་འགྲོ་གནས་འོང་ལགས། དེའི་གདོང་ཁར་མ་བབ་སྦེ་བཞག་ནི་གི་ཐབས་ལམ་འདི་ད་མི་སེར་རོགས་བུ་ལོན་ཡོད་རུང་མི་སེར་ལུ་སྐྱིད་སྡུག་ཕོག་རུང་ད་སྒེར་སྡེ་ནང་དོག་པའི་སྐབས་ག་དེ་མང་མང་རྒྱབ་སྐྱོར་འདི་གནང་ནི་ཨིན་ལགས། འདི་ཁག་ཆེ་ལགས། ད་དུས་ཅི་ལོ་གཅིག་དཀའཝ་སྤྱདཔ་ད་ལུ་སེམས་སྡུགཔ་ད་ལུ་ རང་བཞིན་གྱིས་སྦེ་དེ་ལས་བརྟེན་དྲན་པ་ཐེབས་ཅིག་བཏང་ནི་འདུག་ལགས། ད་རྒྱབ་ལོག་མ་བལྟ་བར་གདོང་ཁ་གི་ལམ་དེ་བཟང་སྟེ་སྦེ་ཕྱག་ལཱ་མཛདཔ་ད་དམིགས་པ་བསྐྱེད་དགོ་ལགས། ད་ང་ར་ཚོར་སྣང་ག་ཅི་བྱུང་ཡི་ཟེར་བ་ཅིན་ད་རྒྱལ་ཁབ་ནང་སྟབས་མ་བདེཝ་ལེ་ཤ་འདུག་ལགས། སྟབས་མ་བདེཝ་མེདཔ་བཟུམ་སྦེ་བཞག་ནི་དང་མ་སེལ་བར་ལུས་ནི་འདི་འབདན་བཏུབ་ར་མི་བཏུབ་པས་ལགས། ཏེ་ག་དེ་དྲག་དྲག་སྟབས་མ་བདེཝ་ཚུ་བཅོ་ཁ་རྐྱབ། ས་སྟོང་ཚུ་བསུབ། སྒྲིང་སྒྲིང་བཟོ་དགོཔ་ཚུ་བཟོ་དགོ་པས་ལགས། དེ་གུ་ལུ་འཛམ་གླིང་གི་གནས་སྟངས་འདི་འགྱུར་ཏེ་སྦེ་འགྱོ་དོ་ལགས། དུས་ཡུན་ཐུང་ཀུ་ཅིག་ནང་ལོ་10གྱི་རིང་ལུ་མ་འོངས་པ་འདི་གནམ་དང་ས་གི་ཁྱད་པར་ཆ་ཧ་གོ་ཚུགས་མ་ཚུགས་སྦེ་ཐོན་འོང་ལགས། རྒྱལ་ཁབ་ལ་ལུ་ཅིག་སྣང་དག་མ་བསྐྱེད་ཧ་མ་གོ་ལཱ་ར་འགོ་མ་བཙུགས་མི་ཚུ་འདི་རོགས་གཞན་གདོང་ཁར་ཐོནམ་ད་ཏེ་རྒྱལ་ཁབ་ཚུ་རྟིང་བདའ་སྟེ་སྦེ་རྒྱབ་ཁར་ལུས་ནི་འོང་ལགས། འབྲུག་རྒྱལ་ཁབ་རྒྱབ་ཁར་ལུས་ནི་གི་ཉེན་ཁ་ཡོད་ལགས། ཏེ་ད་མ་འོངས་པ་གི་ཕྱག་ལཱ་མ་འོངས་པ་གི་ཞི་འཇམ་ག་དེ་དྲག་དྲག་ག་དེ་མགྱོགས་མགྱོགས་རྩ་འགེངས་ཏེ་སྦེ་མཛད་རན་ར་རན་ཅི་ལགས། དེ་གུ་ལུ་ཚ་གྱང་སྦོམ་ཤོས་འདི་ད་རྒྱལ་ཁབ་ནང་ལུ་གོང་འཕེལ་གྱི་ཕྱག་ལཱ་ཚུ་ཤེས་ཤེསཔ་མཐོང་མཐོངམ་ཅིག་ག་དེ་དྲག་དྲག་རྩ་འགེངས་ཞུ། ཧེ་མ་དང་ཕྱདཔ་ད་ཏེ་ད་རེས་ར་དྲག། ད་རེས་བ་ཡང་ནངས་པ་དྲག་འོང་ཟེར། ཨིན་རུང་རང་གི་ཚེ་འདི་ནང་ལུ་དཔལ་ལྡན་འབྲུག་པའི་རྒྱལ་ཁབ་འདི་གོང་འཕེལ་བཏང་མི་གི་རྒྱལ་ཁབ་སྦེ་ར་ལུས་སོང་པ་ཅིན་གོང་འཕེལ་བཏང་མི་གི་རྒྱལ་ཁབ་ཟེར་ག་ལས་ནང་འཁོད་ཐོན་ཁུངས་འདི་ཚད་ཅིག་ལས་བརྒལ་མེད། དེ་སྒྲིང་སྒྲིང་བཟོ་མ་ཚུགས། ལག་ལེན་འཐབ་ད་མ་ལང་། དགའ་སྐྱོ་མེད་པར་ཕྱིའི་རྒྱལ་ཁབ་ལས་གྲོགས་རམ་མ་དངུལ་རེ་འཚོལ། དེ་ལག་ལེན་འཐབ་ད་ལས་ཏེ་དོ་རུང་ཆད་སོང་། ད་ཐབས་མེད་པར་འཛམ་གླིང་གི་དངུལ་ཁང་ལས་སྐྱིན་འགྲུལ་ཞུ་སྟེ་སྦེ་ལཱ་འབད་དགོ་པས་ལགས། དུས་ཨ་རྟག་ར་རྟག་པ་བརྟན་པ་མེད་པར་ལུསཔ་མས་ལགས། ཚ་གྱང་ཅིག་ལངམ་ལངམ་ས་སྡོད་དགོ་པས་ལགས། ད་རྒྱལ་ཁབ་འདི་གོང་འཕེལ་བཏང་མི་གི་རྒྱལ་ཁབ་ནང་ལས་བཏོན་ཏེ་སྦེ་གོང་འཕེལ་ཐལ་སེལ་གྱི་རྒྱལ་ཁབ་སྦེ་བསྐྱལ་དགོ་ལགས། རྒྱལ་ཁབ་ད་རེས་བ་སྒྲིང་སྒྲིང་མི་སེར་ཚུ་ད་རེས་བ་ལོག་ལྟབ་གསུམ་ལྟབ་ཀྱིས་ཕྱུགཔ་ས་གོ་ཡང་བརྟན་ཏོག་ཏོ་ཅིག་ལེགས་ཤོམ་ཅིག་ཁར་ལུ་བསྐྱལ་ནི་གི་ཕྱག་ལཱ་ཚུ་ཨིན་ལགས། ཏེ་དེ་འབད་མི་ཚུགས་པས་ཟེར་མནོ་བ་ཅིན་ང་ར་དོགས་པ་ཡོད་པ་ཅིན་ང་འབད་དགོཔ་འདུག་ཟེར་མི་སླབ་ལགས། ད་གནས་སྟངས་དང་འཁྲིལཝ་ད་ང་ར་གིས་མཇལཝ་ད་འདི་དགའ་སྐྱོ་ཡང་མིན་འདུག་ལགས། ད་ད་ལས་ཕར་གདོང་ཁ་གི་ལམ་ཅིག་ལས་བརྒལ་མེད། དེ་ལམ་བདའ་སྟེ་སྦེ་འགྱོཝ་ད་འཐུས་ཤོར་ནི་གི་ས་གོ་ཡང་མེད་ལགས། ད་རྒྱལ་ཁབ་ཀྱི་ཕྱག་ལཱ་ག་ཅི་ར་མཛད་རུང་ལགས། འགོ་བཙུགས་ས་གི་ས་གོ་ཅིག་ཡོད་ལགས། དེ་ཁར་ལུ་དམིགས་པ་བསྐྱེད་དགོ་པས་ལགས། ཕོ་ཀཱསི། པ་རའི་ཡོ་རི་ཊའི་ཟེ་ཤཱན། ད་ང་ག་ཅི་མཇལཝ་མས་ཟེར་བ་ཅིན་དང་པ་ར་རྒྱལ་ཁབ་ཀྱི་ཞི་གཡོགཔ་འདི་མ་འོངས་པ་གི་དོན་དག་ལས་གྲ་སྒྲིག་མཛད་དགོ་པས་ལགས། དེ་ཕྱག་ལཱ་ནང་ལུ་འཐུས་ཤོར་ནི་མི་འོང་ལགས། གཅིག་འདི་ད་རེས་ནངས་པ་སློབ་གྲྭ་དང་སློབ་གྲྭ་གི་ཤེས་ཚད་སྤུས་ཚད་ཚུ་བལྟཝ་ད་འདི་བཏུབ་ར་མི་བཏུབ་པས་ལགས། ད་རེས་བ་དྲགཔ་ག་དེ་མགྱོགས་མགྱོགས་བཟོ་དགོ་པས་ལགས། ད་དེ་ཞི་འཇམ་འདི་ར་ལེགས་ཤོམ་སྦེ་བརྟན་ཏོག་ཏོ་སྦེ་འཐུས་ཤོར་མེད་པར་ཕྱག་ལཱ་ཚུ་མཐར་འཁྱོལ་སྦེ་མཛད་ད་ཏེ་རྒྱལ་ཁབ་ཀྱི་ཕྱག་ལཱ་གཞན་དང་གཞན་ག་ཅི་ར་མཛད་རུང་སྟབས་བདེ་ཏོག་ཏོ་སྦེ་འགྱོ་འོང་ལགས། ད་རྒྱལ་ཁབ་ཀྱི་གཙུག་སྡེ་གི་གྲལ་ཁ་ལས་ཁག་ཆེ་ཤོས་དང་རྩ་ཆེ་ཤོས་འདི་ཞི་གཡོགཔ་གི་གཙུག་སྡེ་འདི་ཨིན་ལགས། ཨིན་རུང་ར་ད་ལྟོ་བར་ན་ཡང་ཞི་གཡོགཔ་ནང་ལུ་སྟབས་མ་བདེཝ་གྱངས་ཁ་མ་ཆོདཔ་ཅིག་འདུག་ལགས། ད་ཞི་གཡོགཔ་གི་སྒྲིག་གཞི་ཟེར་སི་ཊྲག་ཅར་ད་མ་འོངས་པ་གི་འགྱུར་བ་ལམ་འགན་ཁུར་གནས་སྟངས་དང་མི་མཐུན་པས་ལགས། ཞི་གཡོགཔ་ཚུ་གིས་འཐུས་ཤོར་སོང་པ་ཅིན་སྐྱེ་ས་སྦོམ་སྦེ་སྐྱེ་ལགས། ཞི་གཡོགཔ་གིས་འཐུས་མ་ཤོར་བ་ཅིན་རྒྱལ་ཁབ་ལུ་ཕན་ཐོགས་ལགས། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ཏེ་དགོད་བྲ་སྤང་མི་ཐལ་ལགས། ནམ་ར་འབད་རུང་ཏེ་རྒྱལ་ཁབ་ཆུང་ཀུ་ལ་ཀ་ནང་ལུ་རིགཔ་སྒྲིམ་དྲནམ་བཏོན་ནན་ཏན་མཛད་དགོ་ལགས། འཐུས་སྒྲུང་དྲག་ཅིག་ཤོར་སོང་རུང་ཡང་ལཱ་ཆུང་ཀུ་ཅིག་འཛོལ་སོང་རུང་ར་རྒྱལ་ཁབ་ལུ་གནོདཔ་སྦོམ་སྦེ་བཀལ་འོང་ལགས། ད་ རྒྱལ་ཁབ་སྦོམ་དང་ཆུང་ཀུ་གི་བར་ན་ཁྱད་པར་ཡོད་ལགས། རོགས་རྒྱལ་ཁབ་སྦོམ་ཚུ་འབདན་ག་དེ་སྦེ་སླབ་རུང་སླབ་རྒྱུ་སྟོབས་དང་མི་སྟོབས་ལུ་བློ་གཏད་ཚུགས་ལགས། རྒྱལ་ཁབ་ཆུང་ཀུ་ལཱ་ཁག་ནང་ག་ཅི་ལུ་བློ་གཏད་ནི་ལགས། ཡོད་རུང་མེད་རུང་རང་གི་རིག་པ་ལྕོགས་གྲུབ་དང་རྩལ་ལག་འདི་ཨིན་པས་ལགས། འཆར་གཞི་སྲིད་བྱུས་ཁྲིམས་ག་ཅི་ར་བརྩམ་རུང་ཚང་སྟེ་སྦེ་བརྩམ་གནང་། ལག་ལེན་འཐབ་ད་འགྱོ་བཏུབ་པ་ཅིན་བཞག། འགྱོ་མ་བཏུབ་སོར་བཏང་། གོ་སྐབས་ཚང་སྟེ་བཟུང་། སྟབས་མ་བདེཝ་ཚང་སྟེ་བསལ། གཡས་ཁ་ཐུག་གི་གཡོན་ཁ་ཐུག་གི་ཚ་ཐང་ཐང་དགོ། དེ་འགྱུར་བ་གི་གདོང་ཁར་འབད་བའི་སྒང་ལས་འགྱུར་ཤེས་དགོ་ལགས། ད་ང་ར་གིས་མཇལཝ་ད་འདི་ད་ཞི་གཡོགཔ་འགྱུར་བ་གི་གདོང་ཁར་འབག་ཅི་ལགས། ཏེ་དུས་ཅི་རྒྱལ་དབང་དུས་ཅི་ཀ་ངག་དབང་རྣམ་རྒྱལ་གྱི་ཞབས་ས་ལུ་ཏེ་ང་ར་ཧིང་ལས་ར་སྨོན་ལམ་བཏབ་སྟེ་སྦེ་ད་ཞི་གཡོགཔ་ལེགས་བཅོས་འབད་ནི་གི་ཏེ་བཀའ་ཤོག་འདི་ད་རིས་རྩིས་སྤྲོད་ནི་ལགས། ད་ཞི་གཡོགཔ་གི་རེ་བ་རེ་ཆེ་ཚུ་ག་ར་དོན་འགྲུབ་བཟོ། ཧེ་མ་མ་ཐོབ་མི་ཚུ་ད་ཐོབ་ཟེར། དེ་མེན་ལགས། ད་རེས་ཀྱི་ལཱ་གསརཔ་འདི་ཞི་གཡོགཔ་གི་དོན་དག་ལས་མེན་པར་རྒྱལ་ཁབ་མི་སེར་དང་མ་འོངས་པ་གི་དོན་དག་ལས་ཨིན་ལགས། ཏེ་ཨ་རྟག་བཟུམ་སྦེ་ལགས། ཕར་ཡང་སེམས་གསལ་མ་ནུག། ཚུར་ཡང་སེམས་གསལ་མ་ནུག། ག་ར་དགའ་ཏོག་ཏོ་སྦེ་བཞག། བློ་མ་ཧེམ་ཕྲང་སྟེ་སྦེ་སླབ་པ་ཅིན་རོགས་རེ་ས་མེད། ཏེ་ཕར་ལས་དྲག་སྐྱེད་ཧིང་འགྲམ་དེང་ཁ་བཏང་ག་ར་ཚོགས་དཀྲུགས། ཏེ་རོགས་ལཱ་འབད་མི་ཚུ་འཛོལ་པ་སྒོམ་ཚེ་འདྲོག། ཏེ་ལཱ་འདི་སྒྲུང་འདྲ་ཅིག་ཕར་དང་ཚུར་ཅིག་དཀྲོག་བཞག་སྦེ། ཏེ་ཡང་ལྷནམ་ཅིག་བཏབ་བཅོ་ཁ་ཅིག་རྐྱབ་སྦེ་ད་ལཱ་མཇུག་བསྡུ་ཡི་ཟེར། དོ་རུང་མཐའ་མཇུག་ལུ་གྲུབ་འབྲས་ལེགས་ཤོམ་ཐོན་མི་གི་རེ་བ་བསྐྱེད་སྦེ། ད་ད་རིས་ག་ནི་བ་རྩ་ཆེ་བའི་གི་ལེགས་བཅོས་ཀྱི་ལཱ་འདི་གོ་སྐབས་བཟངམ་ཐོབ་ད་ལུ་ད་ལས་ཕར་འབདན་འདི་འཕྲོ་བརླག་བཏང་ནི་མི་འོང་ལགས། རྒྱལ་ཁབ་གཞན་དང་མ་འདྲ་བའི་རྒྱལ་ཁབ་ལམ་ལུགས་མི་སྤྱོད་ལམ་ཐ་དམ་ཚིག་ག་ཅི་ལས་ཅིག་བལྟ་རུང་གཞན་དང་མ་འདྲཝ་ཅིག་ཡོད་ལགས། ཉེན་ཁ་ལས་ཅིག་བལྟ་རུང་གཞན་དང་མ་འདྲཝ་ཅིག་ཨིན་པས་ལགས། ད་རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཞི་གཡོགཔ་སྒྲིང་སྒྲིང་དགོ་ལགས། ད་ལས་ཕར་འགན་ཁུར་ཐེབས་འབག་ཚུགསཔ་སྦེ་དགོ་ལགས། ནམ་ར་འབད་རུང་འཐུས་མ་ཤོརཝ་སྦེ་དགོ་ལགས། མ་འོངས་པ་ལུ་ཕྱག་ཞུ་ཚུགསཔ་སྦེ་དགོ་ལགས། ད་དེ་སེམས་ཁར་བཞག་སྟེ་སྦེ་འབད་ཞིནམ་ད་ད་ཞི་གཡོགཔ་གི་ལེགས་བཅོས་ཀྱི་ལཱ་ཚུ་འབདཝ་ད་རྩ་བ་ལས་ཁྲིམས་བྱ་སྒོའི་ལམ་ལུགས་འགན་ཁུར་དང་སྒྲིག་གཞི་འདི་གསརཔ་སྦེ་བཟོ་ནི་ལགས། ཏེ་དེ་མེན་རྒྱལཔོ་ང་ར་འདི་ཚ་གྱང་ག་ཅི་མ་ལངམ་པ་ལགས། རྒྱལཔོ་ག་ཨིན་རུང་ར་རང་གི་གནས་ཡུན་ཅིག་ཡོད། གཞུང་གི་གནས་ཡུན་འདི་རྒྱལ་པོའི་གནས་ཡུན་བ་ཐུང་། ཏེ་ག་ར་སོ་ཡི་སོ་ཡི་འགྱོ་བའི་སྒང་ལས་རྒྱལ་ཁབ་ཀྱི་ཡུན་བརྟན་གྱི་རྩ་ཆེན་གྱི་འགན་ཁུར་འདི་ག་གིས་འབག་ནི་ལགས། ཞི་གཡོགཔ་གིས་འབག་དགོ་ལགས། རྒྱལ་ཁབ་བདག་འཛིན་འཐབ་དགོ། མི་སེར་བདག་འཛིན་འཐབ་དགོ། སྟབས་མ་བདེཝ་སེལ་དགོ། རྒྱལ་ཡོངས་དམིགས་ཡུལ་ཚུ་དོན་འགྲུབ་དགོ་ལགས། ཏེ་ད་ཞི་གཡོགཔ་གིས་རང་རྒྱལ་ཁབ་ལུ་གནམ་མེད་ས་མེད་ཤ་ཚ། མི་སེར་གྱིས་ཤ་ཚ། ཏེ་དེ་མ་བརྗེད་པར་འབད་ཞིནམ་ད་ད་ད་རིས་གོ་སྐབས་བཟངམ་ཅིག་ཡོད། ད་ད་རིས་ཕྱག་ལཱ་འདི་སྦོམ་ཅིག་ཨིན་པས། ཁག་ཆེ་ཏོག་ཏོ་ཅིག་ཨིན་པས། ད་དེ་མཛད་པའི་སྐབས་ལུ་ག་ར་གིས་རྒྱབ་སྐྱོར་བྱིན་མི་གི་རེ་བ་བསྐྱེད་དེ་སྦེ་ཡོད་ལགས། ཏེ་ད་ཅི་གོང་ལུ་ཤེས་རིག་ཟེར་ང་སླབ་མི་འདི་ད་ཨ་རྟག་ར་མ་འོངས་པ་མ་འོངས་པ་ཟེར་མ་འོངས་པ་ག་ཅི་བཟུམ་ཅིག་འོང་ཟེར། མ་འོངས་པ་འདི་ག་ཏེ་བལྟ་དགོཔ་མེད། ན་གཞོན་ཚུ་ལུ་བལྟ་ཟེར། ཏེ་མ་འོངས་པ་གི་ཕྱག་ལཱ་འདི་འགོ་བཙུགས་ས་ར་སློབ་གྲྭ་ནང་ལས་འགོ་བཙུགས་དགོ་ལགས། སློབ་གྲྭ་གི་འཐུས་ཤོར་སོང་པ་ཅིན་སྐྱེ་ས་སྦོམ་སྦེ་སྐྱེ་ལགས། སློབ་གྲྭ་གི་འཐུས་མ་ཤོར་བ་ཅིན་ན་གཞོན་ལུ་ཕན་ཐོགས། མི་སེར་ལུ་ཕན་ཐོགས། རྒྱལ་ཁབ་ལུ་ཕན་ཐོགས། མ་འོངས་པ་ལུ་ཕན་ཐོགས་ལགས། ད་ལོ་ལེ་ཤ་ཡར་སོ་ཡི་ལགས། རྒྱལ་ཁབ་ནང་ལུ་གྱངས་ཁ་ལུ་ར་གཙོ་བོ་བཏོན་ཏེ་སློབ་གྲྭ་གི་གྱངས་ཁ། སློབ་དཔོན་གྱི་གྱངས་ཁ། སློབ་ཕྲུག་གི་གྱངས་ཁ་ཟེར། ཏེ་བར་ན་ལུ་སྤུས་ཚད་འདི་མར་ཉམས་ཏེ་སྦེ་ཡར་སོ་ཡི་ལགས། ཨ་ལུ་ཚུ་ལུ་ཁག་མེད། ཏེ་དྲང་སྟེ་སླབ་གེ་ལགས། ང་བཅས་ག་ར་འཐུས་སྦོམ་སྦེ་ཤོར་སོ་ཡི་ལགས། ཏེ་འཐུས་ཤོར་སོ་ཡི་ཟེར་བཞག་མ་ད་པར་ད་མ་འཐུས་ཚུ་བཅོ་ཁ་རྐྱབ་དགོ་པས་ལགས། ད་དེ་སེམས་ཁར་བཞག་སྟེ་སྦེ་ང་ར་དུས་ཅི་སྨོན་ལམ་བཏབ་སྟེ་རང་གི་མི་སེར་གྱི་དོན་དག་ལས། མ་འོངས་པ་གི་དོན་དག་ལས། མི་སེར་གྱི་བུ་གཞི་གི་དོན་དག་ལས། ད་སློབ་གྲྭ་འདི་ག་དེ་དྲག་དྲག་སྒྲིང་སྒྲིང་བཟོ་ནི། སྤུས་ཚད་ཡར་སེང་ནི། འཐུས་མ་ཤོརཝ་ཅིག་སྦེ་བཞག་ནི། ཏེ་ད་ཁ་གིས་སླབ་སྟེ་མེན་པར་ད་བཀའ་ཤོག་ཅིག་ར་བྲིས་ཏེ་སྦེ་ལེགས་བཅོས་འབད་དགོཔ་གི་འགན་ཁུར་ཚུ་རྩིས་སྤྲོད་དེ་སྦེ་ཏེ་ད་རིས་རྒྱལ་དབང་དུས་ཆེན་རྟེན་འབྲེལ་བརྩི་སྲུང་ག་ར་ཞུ་ཚར་བའི་རྒྱབ་ལས་ཏེ་ང་ར་མི་སེར་ལུ་ཏེ་བཀའ་ཤོག་འདི་རྩིས་སྤྲོད་ནི་ལགས། ད་ལ་ལུ་གིས་སླབ་མས་ལགས། ཧེ་མ་དང་ཕྱདཔ་ད་འདི་སློབ་གྲྭ་འབད་རུང་ཏེ་ད་རེས་ར་དྲག་ཟེར། ད་རོགས་དང་འདྲ་འདྲ་འབད་ཚུགས་ལགས་ཟེར། རོགས་ག་དང་འདྲ་འདྲ་འབད་ཚུགས། ཁྱིམ་ཚང་རྒྱལ་ཁབ་མང་ཡོད་གྲུབ་ཅིག་འདུག་ལགས། རོགས་དང་འདྲ་འདྲ་འབད་ཚུགས་ལགས། ཨིན་ཇི་ནི་ཡར་འབད་རུང་ཨི་ལེག་ཊི་ཤཱན་ཅིག་འབད་རུང་རང་གཅིག་བཏོན་ས་རོགས་ཀྱིས་ཁྲི་དང་འབུམ་སྦེ་བཏོན་འོང་ལགས། རང་འབད་ཤེས་མི་རོགས་ཀྱིས་འབད་ཤེས་ཟེར་བ་ཅིན་ཏེ་རྒྱ་མཚོ་སྦུག་ལུ་ཐིམ་མ་ག་ཏེ་འགྱོ་མི་དགོ་པས་ལགས། རོགས་དང་འདྲ་འདྲ་འབད་ཚུགས་ཟེར་མི་འདི་འབདན་དེ་ཞུཝ་མེད་ལགས། དེ་རུ་རག་ལས་དགོཔ་མེད་ལགས། ད་རྒྱལ་ཁབ་གོང་འཕེལ་ཐལཝ་གི་རྒྱལ་ཁབ་སྦེ་བཟོ་ནི་གི་སྨོན་ལམ། རྒྱལ་ཁབ་ཐེབས་ར་སྒྲིང་སྒྲིང་བཟོ། སྟབས་མ་བདེཝ་ཚུ་སེལ། མི་སེར་ཕྱུགཔོ་ཐལ་དགོ་ན་སློབ་གྲྭ་ནང་ལས་ར་འགོ་བཙུགས་དགོ་ལགས། རོགས་དང་འདྲ་འདྲ་ཟེར་འགྱོ་མི་བཏུབ་ལགས། རོགས་འབད་མ་ཚུགས་མི་འདི་འབད་ཚུགསཔ་སྦེ་བཟོ་དགོ་ལགས། རོགས་ཧ་མ་གོ་མི་འདི་གོཝ་སྦེ་བཟོ་དགོ་ལགས། རོགས་བ་ལོག་ལྟབ་གསུམ་ལྟབ་ཀྱིས་དྲགཔ་སྦེ་བཟོ་དགོ་ལགས། ཏེ་དེ་མེན་ང་བཅས་རྒྱལ་ཁབ་འདི་ཆུང་ར་ཆུང་ལགས། མི་རློབས་ར་གང་མེད། དེ་ནང་དེ་གཉིས་ལས་ན་གཞོན་ནི་ལག་པ་རི་གང་ལས་བརྒལ་མིན་འདུག། ང་ར་ཡབ་ཀྱིས་ཨ་རྟག་ར་གསུང་དོ་བཟུམ་སྦེ་རྒྱལ་ཁབ་ཡར་ཅིག་བསྐྱལ་རུང་མར་ཅིག་བསྐྱལ་རུང་ཏེ་ན་གཞོན་གྱི་ལག་པར་ཨིན་ཟེར། ད་དེ་གི་ཕྱག་ལཱ་ནང་འདི་ང་བཅས་ཀྱིས་འཐུས་ཤོར་ནི་མི་འོང་ལགས། དོ་རུང་ད་ཅི་གོང་ལས་སླབ་དོ་བཟུམ་སྦེ་འབྲུག་རྒྱལ་ཁབ་འདི་འཛམ་གླིང་གི་ནོར་བུ་ལགས། རང་གི་རྒྱལ་ཁབ་བཟུམ་ག་ཏེ་མེད་ལགས། ག་ཅི་ལས་ཅིག་བལྟ་རུང་འབྲུག་རྒྱལ་ཁབ་འདི་མ་འདྲཝ་ཨིན་ལགས། མི་རློབས་འབུམ་བདུན་ལགས། གྱངས་ཁ་ཉུང་དྲགས་ས་གོ་ཆུང་ཀུ། དམིགས་ཡུལ་མ་འདྲཝ་ལགས། ཨོ་རྒྱན་གུ་རུ་རིན་པོ་ཆེ་དང་ངག་དབང་རྣམ་རྒྱལ་གྱི་བསྟན་པ་ག་ནི་བ་རྩ་ཅན་གྱི་འགན་ཁུར་འདི་འབྲུག་པའི་མི་སེར་གྱིས་དུས་ཨ་རྟག་ར་འབག་དགོ་ལགས། ད་ཚ་གྱང་དང་སྟབས་མ་བདེཝ་སྦེ་མ་འདྲཝ་ཨིན་ལགས། རྒྱལ་ཁབ་ཆུང་ཀུ་ལཱ་ཁག་ནང་ལུ་ཚ་གྱང་ལུ་རྫོགས་པའི་ཟེར་མེད་ལགས། འབྱུང་བ་བཞི་གི་རྐྱེན་ངན་གྱི་ཚ་གྱང་ལགས། ད་དུས་ཅི་འབད་སྒང་ལས་ནད་ཡམས་ཀྱི་ཚ་གྱང་། ཤུལ་མ་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་ཕོག་སྟེ་སྦེ་ལྟ་མ་མི་སེར་ལུ་སྐྱིད་སྡུག་བཀལ་འོང་ཟེར་ཚ་གྱང་ལགས། ཁྱིམ་ཚང་རྒྱལ་ཁབ་ལེ་ཤ་འདུག་ལགས། ནམ་ཅིག་གི་ཚེ་ནད་མུག་འཁྲུག་འཛིང་དང་དམག་འཁྲུག་ལངས་ཏེ་སྦེ་དེ་གི་ཚ་གྱང་ལགས། བྱང་ཁ་ཐུག་བལྟ་ན་རྒྱ་མི་མས། ལྷོ་ཁ་ཐུག་བལྟ་ན་རྒྱ་གར་མས། སྟོབས་ཤུགས་ཅན་གྱི་རྒྱལ་ཁབ་སྦོམ་གཉིས་ཀྱི་སྦུག་ན་རྐོབ་ཚུགས་པའི་རྒྱལ་ཁབ་ཆུང་ཀུ་ལཱ་ཁག་ཅིག་ཨེབ་ལྟ་རྐྱབ་སྟེ། བར་བར་ཤ་རེ་གོ་སྐབས་ལེགས་ཤོམ་ཐོན་འོང་ལགས། བར་བར་ཤ་རེ་སྟབས་མ་བདེཝ་སྦོམ་སྦེ་ཐོན་འོང་ལགས། ད་དེ་གུ་ལུ་གདོང་ཁ་གི་ལམ་འདི་མ་འོངས་པ་གི་ལམ་འདི་འགྱུར་བ་གི་ལམ་མས། ལྕོགས་གྲུབ་ཀྱི་ལམ། མཁས་རིག་གི་ལམ། འཕྲུལ་རིག་གི་ལམ། ཏེ་འགོ་ཐོག་འགོ་ལས་ར་གྲ་སྒྲིག་མེད་པ་ཅིན་ཧ་མ་གོ། ལག་ལེན་འཐབ་མ་ཤེས། གོ་སྐབས་ཚུ་ག་ར་བྱང་། རོགས་ཤེས་རང་མ་ཤེས། རོགས་འབད་རང་འབད་མ་ཚུགས། རོགས་ཐོབ་རང་མ་ཐོབ། རོགས་གདོང་ཁར་ཐོནམ་ད་རང་རྒྱབ་ཁར་ལུས་འོང་ཟེར། འབྲུག་རྒྱལ་ཁབ་ཀྱིས་མཛད་མ་ཚུགསཔ་ག་ནི་མེད་ལགས། ང་ར་ཤེས་ལགས། འབྲུགཔ་སྒྲིང་སྒྲི་ཡོད་ལགས། འབྲུགཔ་མཁས་དྲགས་ཡོད་ལགས། འབྲུགཔ་གནས་སྐབས་ཡོད་ལགས། འབྲུགཔ་ལྕོགས་གྲུབ་ཡོད་ལགས། འབྲུགཔ་ངར་ཡོད་ལགས། འབྲུག་རྒྱལ་ཁབ་ནང་འདི་ཐུགས་ཐག་བཅད་གནང་། རྒྱལ་བློན་འབངས་གསུམ་གྱིས་ད་ཕྱག་ལཱ་ཚུ་མཛད་གེ་ཟེར། ད་འབད་གེ་ཟེར་བ་ཅིན་འབད་ཚུགས་ལགས། ཏེ་ད་ལྟོ་བཟུམ་སྦེ་ལགས། ལཱ་ཕྱདཔ་དགོཔ་ཅིག་ཧ་ལམ་ཅིག་འགོ་བཙུགས་ཞིནམ་ད་མཇུག་མ་བསྡུ། བར་ན་ལས་རྩིས་ད་ཡང་ཆེམ་ཅིག་མེད། ཏེ་དེ་སྦེ་འབད་བ་ཅིན་འདི་ལཱ་ཁག་ཅིག་འོང་ལགས། ཏེ་འབྲུག་པ་གིས་ཕྱག་ལཱ་འདི་མཛད་མ་ཚུགསཔ་ག་ནི་མེད་ལགས། གཞན་དང་མ་འདྲཝ་རྒྱལ་ཁབ་འདི་བདག་འཛིན་འཐབ་ཚུགས་ལགས། རེ་བ་ལས་ལྷག་སྒྲིང་སྒྲི་བཟོ་ཚུགས་ལགས། དེ་འབདཝ་ད་ད་ཕྱག་ལཱ་འདི་འབདན་མཛད་རན་ར་རན་ཅི་ལགས། ནཱ་ངག་དབང་རྣམ་རྒྱལ་གྱི་གདན་ས་ལུ་ལོ་400་གི་ཧེ་མ་ངག་དབང་རྣམ་རྒྱལ་གྱིས་འབྲུག་རྒྱལ་ཁབ་ཀྱི་གཞི་འགྱམ་བཙུགས་གནངམ་ད་ཞལ་ལས་གསུངས་ནུག་ལགས། དེ་ག་ར་གི་སེམས་ཁར་དྲན་དགོཔ་འདུག་ལགས། རྒྱལ་ཁབ་ཀྱི་ཕྱག་ལཱ་རྩ་ཆེ་ཏོག་ཏོ་མཛདཔ་ད་ལུ་ཐུགས་ཐག་བཅད་གནང་ཚུགས་ཀྱི་རྒྱབ་ལས་གནམ་ཁ་ལས་གནམ་བུད་རུང་ས་ཁ་ལས་ས་འཛག་རུང་གནམ་དང་ས་ཁ་འཐབ་རུང་མགུ་མེ་འབར་རུང་སེམས་སྡུག་རུང་འཇིགས་སྣང་མེད་པའི་གི་སྙིང་སྟོབས་སྟོན་ཏེ་རྒྱབ་བཤུད་མ་རྐྱབ་ཟེར། གདོང་ཁར་འགྱོ་ས་ལམ་གཅིག་ལས་བརྒལ་མེད། དེ་ལམ་བདའ་འགྱོཝ་ད་ལུ་སྟབས་མ་བདེཝ་འདི་ལོག་ཐོན་འོང་ཟེར། རེ་ཅིག་སྐབས་ནཱ་ཡང་ཐོན་འོང་ཟེར། དེ་འབདཝ་ད་གདོང་ལེན་འབད་ཟེར། ཐབས་ལམ་དང་གནས་སྐབས་ཚུ་སྟོན་ཟེར། རྡོབ་སྒྲིལ་ཟེར། ལཱ་འདི་བརྒྱ་ཆ་ལས་བརྒྱ་ཆ་འགོ་བཙུགས་མི་འདི་མཇུག་བསྡུ་ཟེར། ར་བལྟ་བཅུག་ཟེར། གྲུབ་འབྲས་ཐོན་ར་ཐོན་དགོ་ཟེར། ཏེ་ད་ལས་ཕར་ཡང་ད་ཕྱག་ལཱ་ལེ་ཤ་མཛད་དགོཔ་འདུག་ལགས། ད་དུས་ཅི་ནད་ཡམས་འདི་གི་རྒྱབ་ལས་འདི་ད་དྲན་པ་བཏགས་ཅི་ལགས། ད་གཙང་དང་འདོད་པ་འདི་བཏུབ་ར་མི་བཏུབ་པས་ལགས། ད་ད་ལས་ཕར་གྱི་རྒྱལ་བློན་འབངས་གསུམ་ག་ར་གིས་ཏེ་རྒྱལ་ཁབ་ལུ་ཕྱག་ཞུ་བའི་སྐབས་ངག་དབང་རྣམ་རྒྱལ་གྱིས་གསུངས་མི་འདི་སེམས་ཁར་བཞག་གནང་ལགས། ད་འཕྲོ་མཐུད་དེ་སྦེ་ཨ་རྟག་གི་རྒྱལ་དབང་དུས་ཆེན་སྐབས་ལུ་ངོས་འཛིན་གྱི་ལས་རིམ་ཡོད། ཏེ་དེ་འགོ་བཙུགས་གེ་ལགས།